དུས་གསུམ་བདེ་བར་གཤེགས་པ་ཆོས་ཀྱི་སྐུ། འགྲོ་དྲུག་སེམས་ཅན་རྣམས་ལ་སྤྱན་རས་གཟིགས། ནམ་མཁའ་ལྟ་བུར་ཁྱབ་པའི་ཆོས་ཀྱི་ཞལ། གཟི་བརྗིད་འོད་དཔག་མེད་ལ་ཕྱག་བགྱིའོ། བདེན་པ་རང་བྱུང་སངས་རྒྱས་སྐུ་ལྔ་འཆང་། སྣ་ཚོགས་ཐབས་ཀྱིས་སེམས་ཅན་བདེ་ལ་འགོད། གདུལ་བྱའི་བསམ་པ་ཡོངས་སུ་རྫོགས་མཛད་པ། སྐྱེ་འཆི་མི་མངའ་རྡོ་རྗེའི་སྐུ་ལ་འདུད། རྒྱ་གར་པཎ་ཆེན་བོད་ལ་བཀའ་དྲིན་ཆེ། པདྨ་འབྱུང་གནས་སྐུ་ལ་འདས་འཁྲུངས་མེད། ད་ལྟ་ལྷོ་ནུབ་སྲིན་པོའི་ཁ་གནོན་མཛད། ཨོ་རྒྱན་བརྒྱུད་པར་བཅས་ལ་ཕྱག་བགྱིའོ། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་མགོན། རྩ་བའི་བླ་མའི་ཞབས་ལ་ཕྱག་བགྱིའོ། ལེགས་པར་བཤད་པའི་བློ་གྲོས་བསྐྱེད་དུ་གསོལ། ང་བཅས་ར་ཆ་ཁྱབ་ཚེ་རབས་ཧེ་མ་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་སྐྱེཝ་གྱངས་ཁ་མ་ཆོདཔ་ཅིག་ལེན་པའི་སྐབས་ལུ་སེམས་ཅན་འདི་ཚུ་རང་གི་ཕ་མ་སྦེ་མ་འགྱུར་མི་ག་ཡང་མེདཔ་ཨིན། སེམས་ཅན་འདི་ཚུ་ག་ར་ང་བཅས་ར་གི་ཕ་མ་ལུ་འགྱུར་འགྱུརཝ་ཨིན། ཏེ་སེམས་ཅན་འདི་ཚུ་ག་ར་རང་གི་ཕམ་ཨིནམ་ལས་འདི་ཚུ་ཁམས་གསུམ་འཁོར་བའི་ལས་དང་འཁྲུལ་པའི་དབང་ལུ་ཐལ་ཏེ་ལུས་མི་འདི་ཏེ་གནམ་མེད་ས་མེད་ཕངས་སི་སི་ཅིག་ཨིན་པས། མི་ཚེ་གཅིག་གི་རིང་ལུ་རང་རང་སོ་སོའི་བུ་གཞི་ཆ་ཁྱབ་ཀྱི་དོན་ལུ་དང་ཏེ་རང་རང་སོ་སོ་གི་མི་ཚེ་གཅིག་གི་མཐའ་དོན་ལུ་བལྟ་སྟེ་སྡིག་པའི་གི་ལས་རྣམ་པ་སྣ་ཚོགས་འབད་མི་འདི་གིས་དམྱལ་བ་གི་སྡུག་བསྔལ་མྱོང་། ཡི་དྭགས་ཀྱི་སྡུག་བསྔལ་མྱོང་། དུད་འགྲོ་གི་སྡུག་བསྔལ། ངན་སོང་གསུམ་གྱི་སྡུག་བསྔལ་ཚད་མེད་པ་ཅིག་མྱོང་དང་མྱོང་བཞིན་པ་སྦེ་ར་སེམས་ཅན་ཆ་ཁྱབ་དེ་སྦེ་ཡོདཔ་ཨིན། གལ་སྲིད་ཀྱི་མཐོ་རིས་ལྷ་དང་མི་གི་གོ་འཕང་ལུ་སྐྱེ་རུང་མི་ལུ་སྐྱེ་རྒ་ན་འཆི་གི་སྡུག་བསྔལ། ལྷ་མ་ཡིན་ལུ་འཐབ་རྩོད་ཀྱི་སྡུག་བསྔལ། ལྷ་ལུ་འཆི་འཕོ་ལྟུང་བྱེད་ཀྱི་སྡུག་བསྔལ་དང་ཚེ་རིང་པོ་གི་སྡུག་བསྔལ། མཐོ་རིས་ལྷ་དང་མི་གི་གོ་འཕང་ལུ་ཐོབ་རུང་ཏེ་སྡུག་བསྔལ་དེ་ཚུ་མྱོང་དང་མྱོང་བཞིན་པ་སྦེ་སྡོད་དགོ་པས། འཕྲལ་གནས་སྐབས་ཅིག་རང་གི་བུ་གཞི་དང་མཉམ་དུ་འཇིག་རྟེན་པའི་ལཱ་འབད་སྡོདཔ་ད་ལུ་དགའ་ཏོག་ཏོ་སྦེ་ར་ཚོར་རུང་དེ་ཚུ་རྟག་པ་བརྟན་པ་ག་ནི་ཡང་མེད་པར་ཡུདཔ་ཐེངས་ཅིག་མྱོང་མི་བདེ་བ་འདི་ཡུདཔ་ཐེངས་ཅིག་གི་ནང་འཁོད་ལུ་ར་འགྱུར་འགྱོ་སྟེ་ཏེ་འཁོར་བའི་གི་སྡུག་བསྔལ་ལེ་ཤ་ཅིག་ར་སེམས་ཅན་ཆ་ཁྱབ་ཀྱིས་མྱོང་དང་མྱོང་བཞིན་པ་སྦེ་ར་ཡོདཔ་ཨིན། སྡུག་བསྔལ་འདི་ཚུ་ལས་སོ་སོ་སྦེ་བཟོ་ཞིན་ན་སྡུག་བསྔལ་མ་པ་ལས་ར་མ་མྱོང་པར་བཞག་ཐབས་ཀྱི་དོན་ལུ་འཇིག་རྟེན་པའི་ལཱ་རྐྱབ་སྟེ་གི་སྦེ་མ་པ་ལས་ར་བཞག་མི་ཚུགས། ད་སྡུག་བསྔལ་འདི་ལས་བཏོན་དགོ་པ་ཅིན་དམ་པའི་ཆོས་འདི་ཨིན་ཅི་མིན་ཅི་སྒྲུབ་དགོ། དམ་པའི་ཆོས་འདི་ལུ་བརྟེན་ཞིན་ན་སྦེ་གནས་སྐབས་ཀྱི་ཕན་པ་དང་གནས་སྐབས་ཀྱི་ཕན་པ་ཟེར་མི་འདི་དམྱལ་བ་གི་སྡུག་བསྔལ་མྱོང་མ་དགོ། ཡི་དྭགས་ཀྱི་སྡུག་བསྔལ་མྱོང་མ་དགོ། དུད་འགྲོ་གི་སྡུག་བསྔལ་མྱོང་མ་དགོ་པར་ལྷ་མི་ལྷ་མ་ཡིན་ཨ་ནི་གསུམ་མཐོ་རིས་གསུམ་གྱི་གནས་ལུ་ཐོབ་པ་ཅིན་ཏེ་ངན་སོང་གསུམ་གྱི་སྡུག་བསྔལ་མྱོང་མ་དགོཔ་ལས་ཏེ་གནས་སྐབས་ཀྱི་ཕན་པ། དེ་ལས་གནས་སྐབས་ཀྱི་ཕན་པ་འདི་ཐོབ་པའི་སྐབས་སུ་ལུ་སངས་རྒྱས་ཀྱི་བསྟན་པ་རིན་པོ་ཆེ་གི་ཆོས་འདི་སྒྲུབ་སྟེ་སྡུག་བསྔལ་མ་པ་ལས་ར་མེད་པའི་སངས་རྒྱས་ཀྱི་གོ་འཕང་ལུ་བཀོད་དགོཔ་འདི་གནམ་མེད་ས་མེད་ཁག་ཆེ། ད་ཨ་ནི་འདི་གནས་སྐབས་ཀྱི་ཕན་པ་དང་མཐར་ཐུག་གི་བདེ་བ་འདི་སངས་རྒྱས་ཀྱིས་གསུངས་བཞག་པའི་ཆོས་འདི་ཉམས་སུ་ལེན་པ་ལུ་བརྟེན་ཏེ་གི་སྦེ་འབྱུང་ཚུགསཔ་ཨིན། གཞན་ག་ཅི་གིས་ཡང་ཏེ་སྡུག་བསྔལ་འདི་མེདཔ་བཟོ་མི་ཚུགས། བདེ་བ་འདི་བྱིན་མི་ཚུགས། སྡུག་བསྔལ་མེདཔ་བཟོ་བདེ་བ་འདི་དགོ་པ་ཅིན་སངས་རྒྱས་ཀྱིས་གསུངས་མི་ཆོས་འདི་ར་སྒྲུབ་དགོ། རྒྱུ་མཚན་འདི་ཚུ་ལུ་བརྟེན་ཞིན་ན་ང་བཅས་ར་ཆ་ཁྱབ་ལུ་ཚེ་ད་རེས་ལུས་འདི་དང་སེམས་གཉིས་བསྐྱེད་དེ་གནང་མི་ཨ་པ་དང་ཨའི་གཉིས་ཀྱིས་བུ་གཞི་འདི་གི་དོན་ལུ་རང་གི་སྲོག་ཡང་བཏང་མ་ཚུགས་ཏེ་གི་སྦེ་བུ་གཞི་ཚུ་གི་མཐའ་དོན་ལུ་ར་མནོ་བསམ་བཏང་། ལཱ་དང་བྱ་བ་ག་ཅི་ར་འབད་རུང་བུ་གཞི་ཚུ་གི་དོན་ལུ་ར་མནོ་བསམ་བཏང་སྟེ་སྡིག་པའི་གི་ལཱ་ལུ་ཡང་མ་འཛེམ་པར་བུ་གཞི་ཚུ་གི་དོན་ལུ་ར་ལཱ་འབདཝ་ཨིན་པས། རང་ཤི་བའི་གི་སྐབས་སུ་ལུ་ཨ་ལུ་ཆ་ཁྱབ་ཀྱི་དོན་ལུ་བསགས་བཞག་བཞག་པའི་གི་སྡིག་པ་འདི་ བགོ་བཤའ་རྐྱབ་སྟེ་གི་སྦེ་བྱིན་མི་ཚུགས། སའམ་ས་གཞི་རྒྱུ་ནོར་ལོངས་སྤྱོད་ཆ་ཁྱབ་ཨིན་པ་ཅིན་བུ་གཞི་ཆ་ཁྱབ་ལུ་བགོ་བཤའ་རྐྱབ་སྟེ་གི་སྦེ་བྱིན་ཚུགས་པས། སྡིག་པའི་གི་ལས་འདི་ཏེ་བགོ་བཤའ་རྐྱབ་སྟེ་བྱིན་ནི་མེད། རྒྱལ་སྲས་ཞི་བ་ལྷ་གིས་སྤྱོད་འཇུག་ལས་ག་དེ་སྦེ་གསུངས་ནུག་གོ་ཟེར་བ་ཅིན། རང་ཉིད་མལ་ན་འདུག་བཞིན་དུ། གཉེན་བཤེས་ཀུན་གྱིས་མཐའ་བསྐོར་ཀྱང་། སྲོག་གཅོད་པ་ཡི་ཚོར་བ་དག། བདག་ཉིད་གཅིག་པུས་མྱོང་བར་འགྱུར། ད་ཚེ་ད་རེས་ཀྱི་སྡོད་ནི་གི་ཚེ་གི་འཕེན་པ་འདི་རྫོགས། སྨན་པ་འདི་ཚུ་གིས་ཡང་ད་དྲག་མི་ཚུགས་པས་ཟེར་ལུང་བསྟན། རྩིསཔ་ཆ་ཁྱབ་ཀྱིས་ཡང་ད་སྡོད་མི་ཚུགས་པས་ཟེར་ལུང་བསྟན་ཏེ། རང་ཤི་ནི་གི་མལ་ཆ་ཐ་མ་ནང་ལུ་སྡོད་པའི་གི་སྐབས་སུ་ལུ་ཤིཝ་ད་ལུ་འཆི་ཁ་གནད་གཅོད་ཀྱི་སྡུག་བསྔལ་ཟེར་བུང་ཐོན་མ་ཚུགས་པར་གནམ་མེད་ས་མེད་དཀའཝ་སྤྱད་དེ་གི་སྦེ་འཆི་ཁ་གནད་གཅོད་ཀྱི་སྡུག་བསྔལ་མྱོང་དགོ། ཨ་ནི་སྐབས་སུ་ལུ་ཏེ་མཇུག་ཕྱི་མ་ག་ཏེ་སྐྱེ་ནི་ཨིན་ན་རང་གིས་ཤེས་ཚུགས། ད་སྡུག་བསྔལ་ལེ་ཤ་ཅིག་ར་མྱོང་དགོ་པས་ཟེར་ལུས་པའི་གི་སྐབས་སུ་ལུ་ཨ་ལུ་ཨམ་སྲུ་རྨགཔ་ཕམ་སྤུན་ཆ་ཆ་ཁྱབ་ཀྱིས་ང་བཅས་རང་ཤི་མི་འདི་ལུ་སྐོར་ར་རྐྱབ་སྟེ་གི་སྦེ་སྡོད་ས་ཅི་རུང་ཏེ་སྡུག་བསྔལ་འདི་མ་མྱོང་བའི་གི་ཐབས་ལུ་ཏེ་སྡིག་པ་འདི་ཨ་ལུ་ཆ་ཁྱབ་ལུ་བགོ་བཤའ་མ་པ་ལས་ར་རྐྱབ་སྟེ་བྱིན་ས་མིན་འདུག། འདི་བཟུམ་མའི་གི་སྡུག་བསྔལ་འདི་ང་བཅས་ར་གི་ཕམ་རྐྱངམ་ཅིག་ལུ་མེན་པར་ཞིན་ན་སེམས་ཅན་ག་ར་གིས་འདི་བཟུམ་མའི་གི་སྡུག་བསྔལ་མྱོང་ར་མྱོང་དགོ། ཏེ་འདི་ཚུ་ལུ་བལྟ་སྟེ་སྙིང་རྗེ་གི་སེམས་ཕ་མ་སེམས་ཅན་འདི་ཚུ་ག་ར་སྡུག་བསྔལ་ལས་བཏོན་ཚུགས་པ་ཅིན་ཟེར་མནོ་བའི་གི་སྙིང་རྗེ་གི་སེམས། ཕ་མ་སེམས་ཅན་འདི་ཚུ་བདེ་བ་ལུ་བཀོད་ཚུགས་པ་ཅིན་ཟེར་བའི་བྱམས་པའི་གི་སེམས། ཕ་མ་སེམས་ཅན་འདི་ཚུ་སྡུག་བསྔལ་མ་པ་ལས་ར་མེད་པའི་བདེ་བ་དང་ནམ་ཡང་ཁ་མ་བྱེ་བར་བཞག་ཚུགས་པ་ཅིན་ཟེར་བའི་དགའ་བའི་གི་སེམས། བདེ་བ་དང་སྡུག་བསྔལ་གྱི་རྒྱུ་འདི་ར་ཆགས་སྡང་ཕྱོགས་རིས་ལུ་བརྟེན་ཏེ་འབྱུང་མི་འདི་མེདཔ་ཅིག་བཟོ་དགོ་པས་ཟེར་བའི་བཏང་སྙོམས་ཀྱི་སེམས་འདི་ཚུ་སྒོམ་དགོ། རྒྱུ་མཚན་འདི་ཚུ་ལུ་བརྟེན་ཞིན་ན་ཚེ་ད་རེས་ང་བཅས་ར་ཆ་ཁྱབ་ལུ་ལུས་འདི་དང་སེམས་གཉིས་བསྐྱེད་དེ་གནང་མི་ཨ་པ་དང་ཨའི་གཉིས་ཀྱིས་གཙོས་པའི་ཕ་མ་ལུ་གྱུར་པའི་མཁའ་ཁྱབ་ཀྱི་སེམས་ཅན་འདི་ཚུ་ག་ར་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་བཏོན་ཞིན་ན་སྡུག་བསྔལ་མ་པ་ལས་ར་མེད་པའི་སངས་རྒྱས་ཀྱི་གོ་འཕང་ལུ་བཀོད་ནི་ཨིན། ད་ཨ་ནི་གི་དོན་ལུ་ཕ་མ་སེམས་ཅན་འདི་ཚུ་བདེ་བའི་གི་གནས་ལུ་བཀོད་ནི་གི་དོན་ལུ་ང་གིས་ད་རེས་བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་ག་དེ་སྦེ་ར་འབད་ས་ཅི་རུང་ཉན་ནི་ཨིན་ཟེར་བའི་བྱང་ཆུབ་ཀྱི་ཐུགས་རིན་པོ་ཆེ་འདི་ལེགས་ཤོམ་སྦེ་གསལ་བཏབ་ཞིན་ན་རྣམ་ཐར་འདི་གསན་དགོ་ཟེར་དེ་སྦེ་ཞུ་ནི་ཨིན། བླ་མ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་འདི་ལུ་ལེའུ་117ཡོད་པའི་གྲས་ལས་ལེའུ་60པ་ཚུན་ཚོད་ཁ་ཙ་ལས་ཕུལ་ཚར་ཡི། ད་ད་རིས་ལེའུ་61པ་འདི་ཕུལ་གེ་ཟེར་དེ་སྦེ་ཞུ་ནི་ཨིན། ལེགས་ཤོམ་སྦེ་ཉན་གསན་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་དོ། གུ་རུ་རིན་པོ་ཆེ་པདྨ་འབྱུང་གནས་མཆོག་གིས་དཔལ་བསམ་ཡས་དང་ལྷ་ས་ཁྲ་འབྲུག་ལ་སོགས་པའི་ལྷ་ཁང་རྒྱ་དང་ས་གི་བཞེངས་བཞག་མི་ཆ་ཁྱབ་ལུ་རབ་གནས་མཛད་ཞིན་ན་ཏེ་གུ་རུ་རིན་པོ་ཆེ་གིས་བོད་ཀྱི་རྒྱལཔོ་དང་བློན་པོ་འབངས་མི་སེར་ཆ་ཁྱབ་ལུ་བཀའ་དེ་སྦེ་གནང་ནུག། བཀའ་དེ་ཡང་ད་དཔལ་བསམ་ཡས་གཙུག་ལག་ཁང་འདི་ལུ་ཕྱག་དང་མཆོད་པ་ཕུལ་སྐོར་ར་རྐྱབ་པ་ཅིན་ཕན་ཡོན་འདི་དང་འདི་ཡོད་ཟེར་བའི་གི་བཀའ་དེ་སྦེ་གནང་ནུག། ཁྲི་གདུགས་འོག་ན་འགྲན་ཟླ་མ་མཆིས་པའི། རྡོ་རྗེ་གདན་འདྲ་གཉིས་པའི་བསམ་ཡས་འདི། མིག་གིས་མཐོང་ཚད་ངན་སོང་སྐྱེ་སྒོ་གཅོད། གང་དག་འདི་ལ་བསྐོར་བ་བྱས་པ་ན། ཤན་པ་ཡིན་ཡང་མཐོ་རིས་གནས་སུ་སྐྱེ། གང་དག་བསམ་ཡས་འདི་ལ་ཕྱག་འཚལ་བ། ཐུན་མོང་ཕལ་ཆེར་རྒྱལ་པོར་འགྱུར་བ་ཡིན། གང་ཞིག་བསམ་ཡས་རྣམ་ཐར་སུ་བརྗོད་པ། གང་གིས་ཐོས་པས་ལས་ངན་ཀུན་ལས་གྲོལ། གང་གིས་བསམ་ཡས་དར་ལྕོག་སུས་བཙུགས་པ། ཚོ་རིགས་བཙུན་ཞིང་རྒྱལ་རིགས་འཁོར་ལོས་སྒྱུར། གང་ཞིག་བསམ་ཡས་ཐལ་མོ་སུས་སྦྱོར་བ། མི་དེ་ཡང་དག་ལམ་ལ་གནས་པར་འགྱུར། གང་ཞིག་བསམ་ཡས་མཎྜལ་སུས་འབུལ་བ། གནས་སྐབས་མཐར་ཐུག་འབྲས་བུ་མཆོག་ཐོབ་འགྱུར། གང་ཞིག་བསམ་ཡས་མེ་ཏོག་སུས་འབུལ་བ། མི་རྣམས་དགའ་ལ་མྱུར་དུ་བདེ་སྐྱིད་འགྱུར། གང་ཞིག་བསམ་ཡས་མེ་ཏོག་ཉལ་ཉིལ་ཆགས། སྦྱིན་གནས་མཚུངས་མེད་སངས་རྒྱས་ཐོབ་པར་འགྱུར། གང་ཞིག་བསམ་ཡས་བདུག་སྤོས་སུས་འབུལ་བ། ལྟ་བར་འོས་ཤིང་ནོར་ཆེན་ཐོབ་པར་འགྱུར། གང་ཞིག་བསམ་ཡས་མར་མེ་སུས་ཕུལ་བ། བྱེ་བ་ཁྲག་ཁྲིག་ལྷ་ཞལ་དེ་མཐོང་འགྱུར། གང་ཞིག་བསམ་ཡས་མར་མེ་སྲིད་གཟུགས་པ། ཆོས་ཀྱི་འོད་ཟེར་བདག་ཉིད་གསལ་བར་འགྱུར། གང་ཞིག་བསམ་ཡས་དྲི་ཆབ་སུས་འབུལ་བ། ཡི་དྭགས་མི་སྐྱེ་ལོངས་སྤྱོད་ཆེ་བར་འགྱུར། གང་ཞིག་བསམ་ཡས་ཞལ་ཟས་སུས་འབུལ་བ། ཚེ་རིང་ནད་མེད་མུ་གེ་མེད་པར་འགྱུར། གང་ཞིག་བསམ་ཡས་སིལ་སྙན་སུས་འབུལ་བ། ཟབ་ཅིང་སྤོབས་པ་ཕུན་སུམ་ཚོགས་པར་འགྱུར། གང་ཞིག་བསམ་ཡས་གདུགས་མཆོག་སུས་འབུལ་བ། ཀུན་གྱིས་མཆོད་བརྗོད་བཀུར་སྟིའི་འོས་སུ་འགྱུར། གང་ཞིག་བསམ་ཡས་ན་བཟའ་སུས་འབུལ་བ། མྱུར་དུ་བླ་མེད་བྱང་ཆུབ་ཐོབ་པར་འགྱུར། གང་ཞིག་ཕྲེང་བ་བ་དན་གདན་ཁྲི་འབུལ། བདེ་བའི་ཡོ་བྱད་ཐམས་ཅད་དེ་ལ་འབྱུང་། གང་ཞིག་བསམ་ཡས་ཡི་དམ་ལྷ་བསྒོམ་པ། ཕྱག་རྒྱ་ཆེན་པོའི་རིག་འཛིན་ས་ལ་འགྲོ། གང་ཞིག་བསམ་ཡས་གསེར་སྒ་བསམ་སུ་པ། ང་དང་མཚུངས་པར་ཚངས་དབྱངས་བྱ་བར་འགྱུར། གང་ཞིག་བསམ་ཡས་འདི་ལ་ཅོད་པན་བཏགས། མི་དེ་ལྷ་ཡི་གོ་འཕང་མྱུར་ཐོབ་འགྱུར། གང་ཞིག་བསམ་ཡས་ཞིག་གསོ་སུས་བྱེད་པ། མྱ་ངན་མེད་པ་བླ་མེད་བྱང་ཆུབ་ཐོབ། གང་ཞིག་བསམ་ཡས་རྗེས་སུ་ཡི་རང་བ། དགེ་བྱེད་སྡིག་བྱེད་འབྲས་བུ་མཉམ་པར་ཐོབ། གང་ཞིག་བསམ་ཡས་བཤེས་གཉེན་སུས་བྱེད་པ། སངས་རྒྱས་ཕྲིན་ལས་ཐམས་ཅད་རྒྱས་པ་ཡིན། གང་ཞིག་བསམ་ཡས་བཞུགས་གསོལ་སུས་བྱེད་པ། ཟད་མི་ཤེས་པའི་དགེ་བ་ཐོབ་པར་འགྱུར། གང་ཞིག་བསམ་ཡས་འདི་ལ་མཆོད་བྱེད་པ། མི་ནོར་ཟས་གསུམ་གང་ཡང་འབྱུང་བར་འགྱུར། གང་ཞིག་བསམ་ཡས་ཐིག་བསགས་སུས་བྱེད་པ། མི་དེ་དུས་མིན་འཆི་བ་བརྒྱད་དང་བྲལ། གང་ཞིག་བསམ་ཡས་མེ་ཡི་འཇིགས་པ་སྲུང་། དེ་དག་ཐམས་ཅད་སངས་རྒྱས་མྱུར་དུ་འགྲུབ། གང་ཞིག་བསམ་ཡས་འདི་ལ་གནོད་བྱེད་པའི། ཁ་ལག་སྤྱོད་གསུམ་སུན་འབྱིན་སུས་སྤོབས་པ། ཕྱིར་མི་ལྡོག་པའི་བྱང་ཆུབ་སེམས་དཔར་འགྱུར། གང་ཞིག་བསམ་ཡས་རབ་གནས་སུས་སྦྱོར་བ། དུག་གསུམ་ནད་ཞི་རྒྱལ་ཁམས་བདེ་བར་འགྱུར། དེ་བཞིན་ལྷ་ས་ཁྲ་འབྲུག་གཙུག་ལག་ཁང་། བསོད་ནམས་བསགས་པའི་ཞིང་མཆོག་དམ་པ་དེར། དད་པ་ཅན་ནི་བསོད་ནམས་ཨ་རེ་བསགས། བཀུར་སྟི་བཟོད་ཅིག་རྗེ་འབངས་འཁོར་བཅས་རྣམས། ད་འདི་གི་དོན་དག་འདི། ནམ་མཁའ་ལས་ཤར་བའི་ཁྲི་གདུགས་ཉིམ་གི་འོག་ལུ་ལྷོ་ཕྱོགས་འཛམ་བུ་གླིང་ཆགས་ཏེ་གི་སྦེ་ཡོད། ལྷོ་ཕྱོགས་འཛམ་བུ་གླིང་འདི་ནང་ལུ་གཞན་ག་ཅི་གིས་ཡང་དོ་འགྲན་འབད་མ་ཚུགས་པའི་གནས་རྡོ་རྗེ་གདན་ཟེར་མི་ཅིག་བཞུགས་ཡོད། རྡོ་རྗེ་གདན་ལུ་དོ་འགྲན་འབད་ཚུགས་མི་འདི་དཔལ་བསམ་ཡས་འདི་ཨིན། དཔལ་བསམ་ཡས་འདི་སེམས་ཅན་ག་དང་ག་ར་ཨིན་རུང་མི་ཟེར་ནི་མེད། དུད་འགྲོ་ཟེར་ནི་མེད། ལྷ་ཟེར་ནི་མེད། འདྲེ་ཟེར་ནི་མེད། ག་ར་ཨིན་ཏེ་གི་འབད་ས་ཅི་རུང་འདི་ཚུ་གིས་ལྟ་བའི་མིག་ཏོ་གིས་དཔལ་བསམ་ཡས་འདི་མཇལཝ་ཙམ་ཅིག་ར་མཇུག་ཕྱི་མ་ངན་སོང་ལུ་སྐྱེ་ནི་གི་ལས་བསགས་ཏེ་གི་ཡོད་དེ་གི་ར་འབད་རུང་ངན་སོང་ལུ་སྐྱེ་ནི་གི་ལས་འདི་དཔལ་བསམ་ཡས་མཇལ་བའི་ཕན་པ་འདི་གིས་མེདཔ་བཟོཝ་ཨིན། རིགས་དྲུག་གི་སེམས་ཅན་ག་དང་ག་ར་ཨིན་རུང་དཔལ་བསམ་ཡས་འདི་ལུ་སྐོར་ར་རྐྱབ་པ་ཅིན་སྡོད་པའི་གི་རིང་ལུ་སེམས་ཅན་བསད་དེ་ར་སྡོད་པའི་སྡིག་པའི་གི་རྨ་ཁེབས་ཤན་པ་ཨིན་ཏེ་གི་ར་འབད་ས་ཅི་རུང་དཔལ་བསམ་ཡས་ལུ་སྐོར་བ་རྐྱབ་པའི་གི་ཕན་པ་འདི་གིས་མཇུག་ཕྱི་མ་ངན་སོང་ལུ་མ་སྐྱེ་བར་མཐོ་རིས་ལྷ་མི་ལྷ་མ་ཡིན་གྱི་གནས་ལུ་སྐྱེ་ཚུགས། སེམས་ཅན་ག་དང་ག་ར་ཨིན་རུང་དཔལ་བསམ་ཡས་འདི་ལུ་ཕྱག་ཕུལ་བ་ཅིན་ཏེ་སེམས་ཅན་ཆ་ཁྱབ་ག་ར་མཇུག་ཕྱི་མ་རྒྱལ་པོའི་གི་རིགས་ལུ་སྐྱེ་ཞིནམ་ལས་རྒྱལཔོ་སྦེ་སྐྱེ་ཚུགས། སེམས་ཅན་ག་དང་ག་ར་ཨིན་ཏེ་གི་འབད་ས་ཅི་རུང་འདི་ཚུ་ལུ་མི་གཅིག་གིས་དཔལ་བསམ་ཡས་ཀྱི་སྐོར་ལས་རྣམ་ཐར་བཤད་དེ་བྱིན། ཏེ་ཉན་མི་ཆ་ཁྱབ་ཀྱི་རྣམ་ཅོ་ལུ་གོ་ཚུགས་པ་ཅིན་ལས་ངན་པ་ག་ཅི་ར་བསགས་ཏེ་གི་ཡོད་ས་ཅི་རུང་འདི་ཚུ་ལས་གྲོལ་ཚུགས། འགྲོ་བ་རིགས་དྲུག་གི་སེམས་ཅན་ག་དང་ ག་ར་ཨིན་དེ་གིས་འབད་ས་ཅི་རུང་དཔལ་བསམ་ཡས་ལུ་སོང་ཞིནམ་ལས་དཔལ་བསམ་ཡས་ཀྱི་སྦོ་ལོགས་ཁ་ལུ་དར་ཤིང་རེ་རེ་ཆགས་ས་ཅི་རུང་འདི་གི་ཕན་པ་འདི་གིས་མཇུག་ཕྱི་མ་རིགས་འདི་ཚུ་གི་གྲལ་ཁ་ལས་ཡང་རིགས་མཆོག་ཏུ་གྱུར་པ་རྒྱལཔོ་གི་རིགས་ལུ་སྐྱེ། རྒྱལཔོ་ཚུ་གི་གྲལ་ཁ་ལས་ཡང་འཁོར་ལོས་སྒྱུར་བའི་གི་རྒྱལཔོ་ལུ་སྐྱེ་ཚུགས། འགྲོ་བ་རིགས་དྲུག་གི་སེམས་ཅན་ག་དང་ག་ར་ཨིན་དེ་གིས་འབད་ས་ཅི་རུང་དཔལ་བསམ་ཡས་ལུ་ལགཔ་ཐལ་མོ་སྦྱརཝ་ཙམ་ཅིག་གིས་ར་ཏེ་མི་འདི་སངས་རྒྱས་ཀྱི་གོ་འཕང་ལུ་ཐོབ་ཚུགས། འགྲོ་བ་རིགས་དྲུག་གི་སེམས་ཅན་ག་དང་ག་ར་ཨིན་དེ་གིས་འབད་ས་ཅི་རུང་དཔལ་བསམ་ཡས་ལུ་མཎྜལ་ཕུལ་བ་ཅིན་གནས་སྐབས་ཀྱི་ཕན་པ་དང་མཐར་ཐུག་གི་འབྲས་བུ་མཆོག་ཏུ་གྱུར་པ་འདི་ཐོབ་ཚུགས། རིགས་དྲུག་གི་སེམས་ཅན་ག་དང་ག་ར་ཨིན་དེ་གིས་འབད་ས་ཅི་རུང་དཔལ་བསམ་ཡས་ལུ་མེ་ཏོག་མ་འདྲཝ་ག་ཅི་བཟུམ་ཅིག་ར་ཕུལ་དེ་གིས་འབད་ས་ཅི་རུང་དེ་གི་ཕན་པ་འདི་གིས་སེམས་ཅན་ཆ་ཁྱབ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སོང་སྟེ་མགྱོགས་པ་སྦེ་ར་བདེ་སྐྱིད་ཐོབ་ཚུགས། རིགས་དྲུག་གི་སེམས་ཅན་ག་དང་ག་ར་ཨིན་དེ་གིས་འབད་ས་ཅི་རུང་དཔལ་བསམ་ཡས་ལུ་ཏེ་ཕྱགས་སྙིགས་ཡོད་མི་ཆ་ཁྱབ་ཕྱགས་བཏང་ད་པ་ཅིན་ཏེ་སངས་རྒྱས་ཀྱི་གོ་འཕང་མགྱོགས་པ་སྦེ་ར་ཐོབ་ཚུགས། དཔལ་བསམ་ཡས་ལུ་རིགས་དྲུག་གི་སེམས་ཅན་ཆ་ཁྱབ་ག་དང་ག་ར་ཨིན་དེ་གིས་འབད་ས་ཅི་རུང་སྤོས་ག་ཅི་བཟུམ་ཅིག་ར་ཕུལ་རུང་དེ་གི་ཕན་པ་འདི་གིས་མགྱོགས་པ་སྦེ་ར་རྒྱུ་ནོར་ལོངས་སྤྱོད་ཐོབ་སྟེ་གི་སྦེ་ཕྱུགཔོ་སྦེ་འགྱོ་ཚུགས། རིགས་དྲུག་གི་སེམས་ཅན་ཆ་ཁྱབ་ག་དང་ག་ར་ཨིན་དེ་གིས་འབད་ས་ཅི་རུང་དཔལ་བསམ་ཡས་ཀྱི་ལྷ་ཁང་ནང་ལུ་སོང་ཞིནམ་ལས་དཀར་མེ་ཆ་ཁྱབ་ཕུལ་བ་ཅིན་ཐེར་འབུམ་ཐེར་འབུམ་གྱི་ལྷ་གི་རིགས་ལྷམ་པ་མ་འདྲཝ་ལེ་ཤ་ཅིག་མཇལ་ཚུགས་པའི་གི་ཁར་ལུ་ཏེ་དམ་པའི་ཆོས་ཀྱི་བཅུད་ངོ་མ་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་སྦེ་ཐོབ་ཚུགས། དཔལ་བསམ་ཡས་ལུ་འགྲོ་བ་རིགས་དྲུག་གི་སེམས་ཅན་ག་དང་ག་ར་ཨིན་དེ་གིས་འབད་ས་ཅི་རུང་དེ་གི་དྲི་བཟང་ལྟ་བུའི་གི་ཆུ་ཕུལ་བ་ཅིན་མཇུག་ཕྱི་མ་ཡི་དྭགས་ཀྱི་གནས་ལུ་མ་སྐྱེ་བར་རྒྱུ་ནོར་ལོངས་སྤྱོད་ཆེ་དྲགས་ཡོད་པའི་གི་ལུས་ལུ་བླང་ཚུགས། རིགས་དྲུག་གི་སེམས་ཅན་ག་དང་ག་ར་ཨིན་དེ་གིས་འབད་ས་ཅི་རུང་དཔལ་བསམ་ཡས་ལུ་བཞེངས་ཏེ་བཞག་སྟེ་ཡོད་པའི་ལྷ་དང་སྐུ། དེ་ལས་དཔལ་བསམ་ཡས་ལུ་བཞུགས་པའི་འཕགས་པའི་དགེ་འདུན་ཆ་ཁྱབ་ལུ་བཞེས་སྒོ་དང་མང་ཇ་ག་གིས་ར་དྲངས་ཏེ་འབད་ས་ཅི་རུང་ཏེ་དྲང་མི་གི་མི་འདི་སེམས་ཅན་འདི་ཚེ་ད་རེས་ར་ཚེ་རིང་ནད་འདི་ཚུ་ག་ར་མེདཔ་སྦེ་སོང་། སྤྱང་ཀ་སྦེ་ལུས་མི་ཆ་ཁྱབ་ཡང་ཏེ་ཕྱུགཔོ་སྦེ་འགྱོ་འོང་། དཔལ་བསམ་ཡས་ལུ་འགྲོ་བ་རིགས་དྲུག་གི་སེམས་ཅན་ཆ་ཁྱབ་ག་དང་ག་ར་ཨིན་དེ་གིས་འབད་ས་ཅི་རུང་དུང་རྒྱ་གླིང་རོལམོ་རྔ་ལ་སོགས་པའི་ཏེ་སིལ་སྙན་ཆ་ཁྱབ་ག་དང་ག་གིས་ཕུལ་ཏེ་གི་ར་འབད་རུང་འདི་ཚེ་ད་རེས་དང་མཇུག་ཕྱི་མ་ཟབ་ཅིང་ཏེ་ད་སྤོབས་པའི་གི་ཡོན་ཏན་ཆ་ཁྱབ་ག་ར་གིས་ཐོབ་ཚུགས། འགྲོ་བ་རིགས་དྲུག་གི་སེམས་ཅན་ཆ་ཁྱབ་ག་དང་ག་ར་ཨིན་དེ་གིས་འབད་ས་ཅི་རུང་དཔལ་བསམ་ཡས་ལུ་ཏེ་དཔལ་བསམ་ཡས་ཀྱི་ལྟག་ལས་ཏེ་གདུགས་ཀྱི་རིགས་ཅིག་ག་དང་ག་གིས་ར་ཕུལ་ས་ཅི་རུང་མཇུག་ཕྱི་མ་དང་ཚེ་ད་རེས་གཞན་ཆ་ཁྱབ་ཀྱིས་རང་ལུ་མཆོད་པ་ཕུལ་བཀུར་སྟི་འདི་ཚུ་ཕུལ་འོང་། འགྲོ་བ་རིགས་དྲུག་གི་སེམས་ཅན་ཆ་ཁྱབ་ག་དང་ག་ར་ཨིན་དེ་གིས་འབད་ས་ཅི་རུང་དཔལ་བསམ་ཡས་ལུ་ཏེ་ན་བཟའ་ཆ་ཁྱབ་ག་ཅི་བཟུམ་ཅིག་ར་ཕུལ་ཏེ་གི་ར་འབད་རུང་ཏེ་ཕུལ་མི་སེམས་ཅན་འདི་མགྱོགས་པ་སྦེ་ར་བླ་ན་མེད་པ་གོང་ན་མེད་པའི་སངས་རྒྱས་ཀྱི་གོ་འཕང་འདི་ཐོབ་ཚུགས། འགྲོ་བ་རིགས་དྲུག་གི་སེམས་ཅན་ཆ་ཁྱབ་ཀྱིས་དཔལ་བསམ་ཡས་ཀྱི་ལྷ་ཁང་ནང་ལུ་རྒྱལ་མཚན་བ་དན་གདན་ཁྲི་ལ་སོགས་པ་ཕུལ་བ་ཅིན་ཕུལ་མི་གི་སེམས་ཅན་འདི་ལུ་ཚེ་ད་རེས་དགོ་པའི་བདེ་བའི་གི་ལོངས་སྤྱོད་ག་ར་ཏེ་སེམས་ཅན་འདི་ལུ་འབྱུང་ཚུགས། འགྲོ་བ་རིགས་དྲུག་གི་སེམས་ཅན་ཆ་ཁྱབ་ཀྱིས་དཔལ་བསམ་ཡས་འདི་ལུ་སྐྱབས་འཚོལ་ཡི་དམ་གྱི་ལྷ་སྦེ་བསྒོམ་པ་ཅིན་མགྱོགས་པ་སྦེ་ར་ཕྱག་རྒྱ་ཆེན་པོའི་རིག་འཛིན་གྱི་ས་ལུ་འགྱོ་ཚུགས། འགྲོ་བ་རིགས་དྲུག་གི་སེམས་ཅན་ག་དང་ག་ར་ཨིན་ས་ཅི་རུང་དཔལ་བསམ་ཡས་ཀྱི་ལྷ་ཁང་གྱང་ཆ་ཁྱབ་འགག་སོང་སོངམ། ཀཝ་ཆ་ཁྱབ་འགག་སོང་སོངམ། ཨེན་ཏ་ཆ་ཁྱབ་འགག་སོང་སོངམ། འགག་སོང་མི་གི་རིགས་ཏེ་དཔལ་བསམ་ཡས་ཀྱི་ལྷ་ཁང་འདི་ལུ་སྐྱོན་ག་ཅི་ཞུགས་ནུག། ཨ་ནི་ཆ་ཁྱབ་བསུབ་ཚུགས་པ་ཅིན་ཏེ་པདྨ་འབྱུང་གནས་ང་དང་ཅོག་ར་འཐདཔ་སྦེ་ར་སངས་ཡང་རྒྱས་ཚུགས། དཔལ་བསམ་ཡས་ཀྱི་ལྷ་ཁང་འདི་ལུ་འགྲོ་བ་རིགས་དྲུག་གི་སེམས་ཅན་ག་དང་ག་ར་ཨིན་ཏེ་གིས་འབད་ས་ཅི་རུང་དབུ་ལུ་བརྒྱན་པའི་གི་ཅོད་པན་རེ་བཏགས་ཚུགས་པ་ཅིན་ཏེ་སེམས་ཅན་འདི་མགྱོགས་པ་སྦེ་ར་སངས་རྒྱས་ཀྱི་ག་ཅི་ལོ་ལྷ་གི་གོ་འཕང་མགྱོགས་པ་སྦེ་ར་ཐོབ་ཚུགས། འགྲོ་བ་རིགས་དྲུག་གི་སེམས་ཅན་ག་དང་ག་ར་ཨིན་རུང་དཔལ་བསམ་ཡས་ཀྱི་ལྷ་ཁང་འདི་ཉམས་ཆག་ཤོར་མི་འདི་ཉམས་གསོ་ཞུ་ཚུགས་པ་ཅིན་ཏེ་ཉམས་གསོ་ཞུ་མི་གི་སེམས་ཅན་འདི་སྡུག་བསྔལ་མེད་པའི་གོང་ན་མེད་པའི་ཏེ་སངས་རྒྱས་ཀྱི་གོ་འཕང་འདི་མགྱོགས་པ་སྦེ་ར་ཐོབ་ཚུགས། འགྲོ་བ་རིགས་དྲུག་གི་སེམས་ཅན་ག་དང་ག་ར་ཨིན་རུང་དཔལ་བསམ་ཡས་ལྷ་ཁང་འདི་ལུ་ཕྱག་ཞུ་མི་ཆ་ཁྱབ་ལུ་ཕྱག་ཞབས་ཏོག་ཞུ་མི་ཆ་ཁྱབ་ལུ་ངལ་རངས་དེ་སྦེ་འབད་བ་ཅིན་ཏེ་སྡིག་པ་སྤྱོད་པའི་གི་མི་ར་ཨིན་རུང་ཏེ་རོགས་ཀྱི་ལྷ་ཁང་འདི་ལུ་ཕྱག་ཞབས་ཏོག་ཞུཝ་ད་ལུ་ངལ་རངས་པ་ཅིན་ཏེ་དགེ་བ་གི་འབྲས་བུ་འདི་འདྲན་འདྲ་སྦེ་ར་ཐོབ་ཚུགས། འགྲོ་བ་རིགས་དྲུག་གི་སེམས་ཅན་ག་དང་ག་ར་ཨིན་རུང་དཔལ་བསམ་ཡས་ཀྱི་ལྷ་ཁང་གི་སྐོར་ལས་བཤད་ཉན་འབད་མི་སེམས་ཅན་ཆ་ཁྱབ་ག་ར་ཏེ་སངས་རྒྱས་ཀྱི་ཡོན་ཏན་ཆ་ཁྱབ་མགྱོགས་པ་སྦེ་ར་ཐོབ་ཚུགསཔ་ཨིན། དཔལ་བསམ་ཡས་ཀྱི་གཙུག་ལག་ཁང་འདི་ཉམས་མ་བཅུག་པར་ཡུན་བརྟན་བཞག་ཐབས་ལུ་འགྲོ་བ་རིགས་དྲུག་གི་སེམས་ཅན་ག་དང་ག་ར་ཨིན་རུང་ཕྱག་ཞབས་ཏོག་ཅི་ལྕོགས་གང་ལྕོགས་ཀྱི་ཐོག་ལས་ཞུ་ཚུགས་པ་ཅིན་ཏེ་སླབ་མ་ཚུགས་པའི་གི་ཨམ་ཅིག་ཨིན་ཟེར་ཚད་བཟུང་མ་ཚུགས་པའི་གི་དགེ་བའི་གི་ཡོན་ཏན་འདི་མགྱོགས་པ་སྦེ་ར་ཐོབ་ཚུགསཔ་ཨིན། འགྲོ་བ་རིགས་དྲུག་གི་སེམས་ཅན་ག་དང་ག་ར་ཨིན་རུང་དཔལ་བསམ་ཡས་ཀྱི་ལྷ་ཁང་གི་ཐོག་ཁ་ལས་བཀབ་པའི་ལྕགས་ཤོག་འདི་རྫམ་དོང་ཐོན་ཆརཔ་རྐྱབ་པའི་སྒང་ལས་ཆརཔ་དོང་འདི་ཚུ་ནང་ལས་འཛུལ་ཏེ་ཨེན་ཏ་འདི་ཚུ་རྫམ་བཅུག་མི་གི་ཏེ་དོང་འདི་རིགས་དྲུག་གི་སེམས་ཅན་ཆ་ཁྱབ་ཀྱིས་ག་དང་ག་གིས་ར་བསུབ་ས་ཅི་རུང་ཏེ་མི་འདི་དུས་ཚོད་མ་རནམ་ལས་ཤི་ནི་གི་འཆི་བ་བརྒྱད་ཟེར་མི་ཅིག་འདུག། ཚེ་མ་རྫོགསཔ་ལས་བྱ་རྫོགསཔ་སླབ་མས་པ་སྨོ། ཨ་ནི་དུས་མ་ཡིན་པའི་གི་ཏེ་ཤི་ནི་གི་རིགས་རྣམ་པ་བརྒྱད་དང་ཏེ་སོ་སོ་སྦེ་ཁ་བྱེ་འགྱོ་ཚུགས། འགྲོ་བ་རིགས་དྲུག་གི་སེམས་ཅན་ག་དང་ག་ར་ཨིན་ས་ཅི་རུང་དཔལ་བསམ་ཡས་ཀྱི་ལྷ་ཁང་འདི་མེ་མཆོད་ཤོར་སོང་པ་ཅིན་ཆུ་བླུགས་ཏེ་གི་སྦེ་མེ་ཆ་ཁྱབ་བསྲེག། མེ་མཆོད་མ་ཤོར་ནི་གི་དོན་ལུ་ཐབས་དང་གནས་སྐབས་མ་འདྲཝ་ལེ་ཤ་ཅིག་སྟོན་ཞིནམ་ལས་མེ་གི་འཇིགས་པ་ལས་དཔལ་བསམ་ཡས་འདི་བསྲུང་པ་ཅིན་ཏེ་རིགས་དྲུག་གི་སེམས་ཅན་ག་གིས་ཏེ་དཔལ་བསམ་ཡས་འདི་མེ་གི་འཇིགས་པ་ལས་བསྲུང་ཡི། ཨ་ནི་སེམས་ཅན་འདི་མགྱོགས་པ་སྦེ་ར་སངས་རྒྱས་ཀྱི་གོ་འཕང་ཐོབ་ཚུགས། ཏེ་དཔལ་བསམ་ཡས་ཀྱི་གཙུག་ལག་ཁང་ལུ་གནོད་པའི་གི་མི་ཨིན་རུང་འདྲ། འདྲེ་ཨིན་རུང་འདྲ། ག་ཅི་བཟུམ་ཅིག་ར་ཨིན་རུང་ཏེ་ཁོང་ཆ་ཁྱབ་ཀྱིས་དཔལ་བསམ་ཡས་ལུ་མ་ཕན་པའི་གི་ཏེ་གནོད་པ་རྐྱབ་པ་ཅིན་རིགས་དྲུག་གི་སེམས་ཅན་ཆ་ཁྱབ་ཀྱི་གྲས་ལས་གཅིག་གིས་ཏེ་ཁྱོད་ཀྱིས་དེ་སྦེ་འབད་ནི་མི་འོང་། དཔལ་བསམ་ཡས་འདི་གནམ་མེད་ས་མེད་རྩ་ཆེ་ཏོག་ཏོ་ཨིན། ཁྱོད་ཀྱིས་དེ་སྦེ་འབད་ད་པ་ཅིན་སྡིག་པ་བསགས་འོང་། དེ་སྦེ་མ་འབད་ཟེར་སླབ། ཉན་མ་བཏུབ་པ་ཅིན་ཁྲིམས་དང་འཁྲིལ་ཏེ་གི་སྦེ་ལཱ་འབད་དེ་གི་སྦེ་བཀག་ཐབས་འབད་བ་ཅིན་ཏེ་བཀག་ཐབས་འབད་མི་གི་སེམས་ཅན་དེ་ག་ར་ཨིན་རུང་མཇུག་ཕྱི་མ་ཏེ་ངན་སོང་གི་སྡུག་བསྔལ་མ་པ་ལས་ར་མྱོང་མ་དགོ་པར་སངས་རྒྱས་ཀྱི་གོ་འཕང་དེ་ ག་བ་སྦེ་ར་ཐོབ་ཚུགསཔ་ཨིན། རིགས་དྲུག་གི་སེམས་ཅན་ཆ་ཁྱབ་ག་དང་ག་ར་ཨིན་རུང་དཔལ་བསམ་ཡས་ཀྱི་ལྷ་ཁང་འདི་ཡུན་བརྟན་སྦེ་གནས་ཐབས་ཀྱི་དོན་ལུ་ཐབས་དང་གནས་སྐབས་ལེ་ཤ་སྟོན་ཏེ་གི་སྦེ་ཡུན་བརྟན་བཞུགས་བཅུག་པ་ཅིན་ཏེ་སེམས་ཅན་འདི་དུག་གསུམ་ཡང་ཞི་འགྱོ་ཚུགས། ནད་ཆ་ཁྱབ་ཡང་ཞི་འགྱོ་ཚུགས། ཏེ་རྒྱལ་ཁབ་ཆ་ཁྱབ་ཡང་བདེ་ཏོག་ཏོ་སྦེ་ར་འབྱུང་ཚུགསཔ་ཨིན། དེ་བཟུམ་སྦེ་ར་ལྷ་ས་ཁྲ་འབྲུག་ལ་སོགས་པའི་ལྷ་ཁང་ལེ་ཤ་ཅིག་སྔོན་བྱོན་རྒྱལ་བ་གོང་མ་བླམ་ཆ་ཁྱབ་ཀྱིས་བཞེངས་བཞག་ཡོད་མི་ལྷ་ཁང་འདི་ང་བཅས་ར་སེམས་ཅན་ཆ་ཁྱབ་བསོད་བདེ་བསོད་ནམས་བསག་ནི་གི་ཞིང་མཆོག་དམ་པ་ཅིག་ཨིན། ཏེ་དེ་ཚུ་ལུ་ཕྱག་ཞབས་ཏོག་ག་དེ་དྲག་དྲག་ཞུ་བའི་དད་པ་ཅན་ཆ་ཁྱབ་བསོད་ནམས་སྦོམ་སྦེ་ར་བསག་ཚུགསཔ་ཨིན། དེ་འབདཝ་ལས་བརྟེན་ཏེ་གི་སྦེ་བོད་ཀྱི་རྒྱལ་པོ་ཁྲི་སྲོང་ལྡེའུ་བཙན་བློན་པོ་འབངས་མི་སེར་ཆ་ཁྱབ་ཏེ་ག་དེ་དྲག་དྲག་ཕྱག་ཞབས་ཏོག་ཞུ་ཟེར་དེ་སྦེ་གསུངས་ནུག་ཟེར་དེ་སྦེ་ཞུ་ནི་ཨིན། འདི་དང་གཅིག་ཁར་ཏེ་ད་རེས་ནངས་པ་ང་བཅས་ར་གི་མི་ཆ་ཁྱབ་ཀྱིས་སླབ་ཨིན་པས། ད་རྒྱལ་ཁབ་ཡར་རྒྱས་འགྱོཝ་ལས་ཨིན་ཊར་ནེཊ་ཐོན། དེ་ལས་ད་ཆོས་ཀྱི་སྐོར་ལས་ཡང་རང་གི་ཆོས་དང་གཞན་གྱི་ཆོས་ཀྱི་སྐོར་ལས་ལེ་ཤ་ཅིག་ར་ཤེས་པས། ཏེ་མི་མང་ཆེ་བ་ཅིག་གིས་ར་སླབ་ཨིན་པས། མནོ་བསམ་ཡང་དེ་སྦེ་བཏངམ་ཨིན་པས། དེ་གིས་མ་ཚད་ཕྱི་རོལ་པའི་གི་ཁྲིས་ཊན་དང་ཧིན་དུ་མུས་ལིམ་ཆ་ཁྱབ་ཀྱིས་ག་དེ་སྦེ་སླབ་དོ་གོ་ཟེར་བ་ཅིན་དཀོན་མཆོག་ལུ་མཆོད་པ་ཕུལ་བ་འདི་ཏེ་ག་ནི་ཡང་མེད་མི་གི་མི་ལུ་ཏེ་སྦྱིན་པ་བཏང་ད་པ་ཅིན་ཕན་ཡོན་འདི་ཆེ་བསོད་བདེ་བསོད་ནམས་འདི་ཆེ་ནི་ཨིན་པས་ཟེར་སླབ་མི་འདི་ལུ་རྟགས་དྲངས་ཏེ་གི་སྦེ་ང་བཅས་རའི་ནང་པ་སངས་རྒྱས་པའི་གི་ཏེ་དད་ཅན་གྱི་སྦྱིན་བདག་དང་རྗེས་འཇུག་ཆ་ཁྱབ་ཀྱིས་ཡང་ཏེ་དཀོན་མཆོག་ལུ་མཆོད་པ་ཕུལ་བ་འདི་ངན་སློང་ལུ་སྦྱིན་པ་བཏང་མེད་མི་ཆ་ཁྱབ་ལུ་ཆ་རོགས་འབད་བ་ཅིན་ཕན་ཡོན་འདི་ཆེ་ཟེར་དེ་སྦེ་སླབ་དོ། ཕན་པ་མེདཔ་འདི་མེན། ཏེ་ཕན་པ་འདི་སྦོམ་སྦེ་ར་ཡོད། སེམས་ཅན་མེད་མི་ཆ་ཁྱབ་ལུ་སྦྱིན་པ་བཏང་ཆ་རོགས་འབད་བ་ཅིན་མི་གཅིག་དགའ་བའི་བསོད་ནམས་སྟག་གི་བ་རུ་མི་ཐེག་ཟེར་འཇིག་རྟེན་པའི་དཔྱེ་གཏམ་ལས་དེ་སྦེ་སླབ་ས་འདུག། ཏེ་ཕན་པ་འདི་ཡོད། ཡོད་དེ་གིས་ར་འབད་རུང་ཏེ་ད་ལྟོ་གོང་ལས་བཤད་པའི་གི་ཕན་པ་གུ་རུ་རིན་པོ་ཆེ་གིས་གསུངས་མི་གི་དཔལ་བསམ་ཡས་ཀྱི་གཙུག་ལག་ཁང་ལུ་ཕྱག་ཞབས་ཏོག་ཞུ་བ་ཅིན་ཕན་པ་ཨ་ནི་ཐོབ་ཚུགས། མཆོད་པ་ཕུལ་བ་ཅིན་ཕན་པ་ཨ་ནི་ཐོབ་ཚུགས། དཀར་མེ་ཕུལ་བ་ཅིན་ཕན་པ་ཨ་ནི་ཐོབ་ཚུགས། སྐོར་ར་རྐྱབ་པ་ཅིན་ཕན་པ་ཨ་ནི་ཐོབ་ཚུགས་ཟེར་གསུངས་མི་གི་གོང་ལས་བཤད་པའི་གི་ཕན་པ་འདི་ག་ནི་ཡང་མེད་པའི་སྡུག་བསྔལ་མྱོང་སྡོད་པའི་གི་མི་ལུ་སྦྱིན་པ་བཏང་སྟེ་གི་སྦེ་ཏེ་ཕན་པ་ཨ་ནི་འདི་ཚུ་ངན་སློང་ཆ་ཁྱབ་ཀྱི་ལས་བརྟེན་ཏེ་གི་སྦེ་འབྱུང་མི་ཚུགས། དེ་ཚུ་འབྱུང་དགོ་པ་ཅིན་བསོད་བདེ་བསོད་ནམས་སྦོམ་སྦེ་བསགས། གུ་རུ་རིན་པོ་ཆེ་གིས་གོང་ལས་གསུངས་དོ་བཟུམ་མའི་གི་ཕན་པ་འདི་ཚུ་ཐོབ་དགོ་པ་ཅིན་ཏེ་དཀོན་མཆོག་གསུམ་དང་དཀོན་མཆོག་གསུམ་བཞུགས་པའི་གི་ལྷ་ཁང་གཙུག་ལག་ཁང་ཆ་ཁྱབ་ལུ་ཕྱག་ཞབས་ཏོག་ག་དེ་དྲག་དྲག་ཞུ་དགོ། རྒྱུ་མཚན་འདི་འབདཝ་ལུ་བརྟེན་ཏེ་གི་སྦེ་ཏེ་སངས་རྒྱས་ཀྱིས་ཡང་རིགས་དྲུག་གི་སེམས་ཅན་ཆ་ཁྱབ་གནས་སྐབས་ཀྱི་ཕན་པ་དང་མཐར་ཐུག་གི་བདེ་བ་འགྲན་ཟླ་མ་མཆིས་པ་ག་ཅི་གིས་ཡང་དོ་འགྲན་འབད་མ་ཚུགས། གཟིགས་འགྱོ་མ་ཚུགས། མགྱོགས་པ་སྦེ་ར་བསམ་དོན་ལྷུན་གྱིས་གྲུབ་དགོ་པ་ཅིན་ཏེ་དཀོན་མཆོག་ལུ་མཆོད་པ་ཕུལ་དགོ་ཟེར་དེ་སྦེ་གསུངས་ཏེ་གི་སྦེ་ཡོད། དེ་ཞིང་དམ་པ་ཨིན་མི་གི་ལོ་རྒྱུས་ཨིན། ད་དེ་སྦེ་མེན་པར་དཀོན་མཆོག་ལུ་མཆོད་པ་ཕུལ་བ་འདི་ངན་སློང་ལུ་སྦྱིན་པ་བཏང་པ་ཅིན་དཀོན་མཆོག་ལུ་མཆོད་པ་ཕུལ་བ་འདི་ཏེ་ངན་སློང་ལུ་སྦྱིན་པ་བཏང་མི་འདི་བསོད་བདེ་བསོད་ནམས་སྦོམ་སྦེ་བསག་ནི་ཨིན་པས་ཟེར་བ་ཅིན་ཨ་ནི་འདི་ཟེར་བ་སྦོམ་སྦེ་ར་ཨིན་ཟེར་དེ་སྦེ་ཞུ་ནི་ཨིན། ང་བཅས་ནང་པ་སངས་རྒྱས་པའི་དགེ་སློང་ཆ་ཁྱབ་ལུ་མི་ཕོད་མེད་མི་ཆ་ཁྱབ་ལུ་སྦྱིན་མས་ཟེར་བའི་གི་ཏེ་དམིགས་བསལ་བལྟ་སྟེ་ངལ་མ་རངས་པ་སྦེ་ཞུཝ་མེན། དེ་སངས་རྒྱས་ཀྱིས་ར་བཀའ་མདོ་རྒྱུད་བསྟན་བཅོས་ཆ་ཁྱབ་ལས་གསུངས་བཞག་སྟེ་གི་སྦེ་ཡོད། ད་ལྟོ་ནཱ་གུ་རུ་རིན་པོ་ཆེ་གིས་དཔལ་བསམ་ཡས་ལུ་ཕྱག་ཞབས་ཏོག་ཞུ་བ་ཅིན་ཕན་པ་ག་དེ་སྦེ་གསུངས་བཞག་ནུག་གོ། བདེན་པའི་གི་ཚིག་ཨིན། ངེས་པའི་གི་ཚིག་ཨིན། དེ་ལུ་ང་བཅས་ར་ཆ་ཁྱབ་ཀྱིས་ཡིད་ཆེས་བསྐྱེད་དགོ། རྒྱུ་མཚན་འདི་འབདཝ་ལུ་བརྟེན་ཏེ་གིས་སྦེ་ཏེ་ག་ར་གིས་ཐུགས་ཁར་བསྣམ་གནང་ཟེར་དེ་སྦེ་ཞུ་ནི་ཨིན། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་ཤིང་རྒྱས་པར་བཀོད་མི་ཚུ་གི་གྲས་ལས་དཔལ་བསམ་ཡས་ལུ་བཀུར་སྟི་མཛད་པའི་གི་ཏེ་ལེའུ་སྟེ་61པ་ཨིན་ཟེར་དེ་སྦེ་ཞུ་ནི་ཨིན།